བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གླིང་དཀར་ནང་ཕོ་བྲང་ནང་སྦེ་ཧིན་དུའི་མི་སྡེའི་ངོ་ཚབ་ཚུ་ལུ་དག་སའི་གི་ཁྲི་བཀའ་གནང་ཡི། ངན་ལྷད་བཀག་སྡོམ་ལྷན་ཚོགས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་བུམ་ཐང་རྫོང་ཁག་བདག་སྐྱོང་ལུ་ལྕམ་མཁར་ཁྲོམ་ཁར་འབྲུག་གི་སའི་བཅའ་ཁྲིམས་2007 མ་ལས་འགལ་ཡོད་མི་ཚུ་དེ་འཕྲོ་ལས་ར་བཏོན་གཏང་དགོ་པའི་སླབ་སྟེ་འདུག། ལྷུན་རྩེ་ཀུར་སྟོད་རྒེད་འོག་རྒྱ་ས་སྦིས་གཡུས་ཚན་ནང་ལུ་ས་རུད་ཆད་མི་དེ་གིས་བསྡོམས་ཀྱིས་མི་ལྔ་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་5གི་ཚེ་གླིང་དཀར་ནང་ཕོ་བྲང་ནང་སྦེ་ཧིན་དུའི་མི་སྡེའི་ངོ་ཚབ་ཚུ་ལུ་དག་སའི་གི་ཁྲི་བཀའ་གནང་ཡི། མི་དབང་མངའ་ཞབས་མཆོག་ལས་ཁྲི་བཀའ་དང་བྱིན་རླབས་ཞུ་ས་ལུ་མི་སྡེའི་ངོ་ཚབ་ཚུ་དང་གཅིག་ཁར་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡི། དག་སའི་གི་དུས་སྟོན་དང་འབྲེལ་གླིང་དཀར་ནང་ཕོ་བྲང་ནང་སྦེ་ཉིནམ་གསུམ་གྱི་རིང་དུར་ག་ཕུ་ཇ་གནང་ཡོདཔ་ད་མི་དབང་མཆོག་ལས་ཞུ་སྟེ་ཡོད་མི་ཁྲི་བཀའ་དེ་རྫོང་ཁག་གཞན་ཁག་གི་མི་སེར་ཚུ་གི་དོན་ལུ་ཡང་བགོ་བཀྲམ་འབད་ཡོདཔ་ཨིན་མས། ཏེ་ཕུ་ཇ་འགོ་ཁྲིད་གནང་མི་པཎྜི་ཏ་ནཱ་ར་ཡན་སིག་ཌེལ་གྱིས་མཁྱེན་མི་ནང་དུས་ཅི་གི་དུས་སྟོན་བརྩི་སྲུང་འདི་ཁག་ཆེ་ཤོས་ཅིག་ཨིན་ཟེར་ཨིནམ་ད་དེ་ཡང་རྒྱལ་ཁབ་འདི་ནད་ཡམས་ཀྱི་ཆེམ་ལས་སངས་པའི་སྒང་ཨིན་ཟེར་ཨིན་མས། सर्वप्रथम चाहिँ महाराजाको करकमलबाट लाउँदछौँ। महाराजा साक्षात् हाम्रो མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ལས་མི་དབང་མཆོག་ལས་ཁྲི་བཀའ་ཞུ་ནི་འདི་བྱིན་རླབས་དང་དངོས་གྲུབ་སྦོམ་ཤོས་ཅིག་ཨིན། མི་དབང་མངའ་ཞབས་མཆོག་གིས་ང་བཅས་ག་ར་ལུ་སྐྱབས་མཛད་དོ་བཟུམ་སྦེ་ཁྲི་བཀའ་འདི་ནང་མི་གཙོ་ཅན་གྱིས་བཞེས་མི་ནང་མི་བཟའ་ཚང་ཚུ་གི་འཐུས་མི་ཚུ་ལུ་དབུལ་དོ་ཡོདཔ་ཨིན། ད་རུང་ཁོ་གིས་མཁྱེན་མི་ནང་བྱིན་རླབས་དང་དངོས་གྲུབ་ཚུ་ཡོདཔ་ཨིནམ་དེ་ཡང་མི་དབང་མངའ་ཞབས་མཆོག་གིས་ནད་ཡམས་ཀྱི་དུས་ཚོད་ཁར་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་བཞག་གནང་མི་དེ་གིས་ཧ་གོ་ཚུགས་ཟེར་བཤད་ཅི། ཏེ་དག་སའི་གི་ཁྲི་བཀའ་དེ་ཡང་དངོས་གྲུབ་དང་ཐུགས་སྨོན་གྱི་རྟགས་མཚན་ལུ་ནང་མི་གཙོ་ཅན་གྱིས་ནང་མི་བཟའ་ཚང་གི་དཔྱལ་བར་དབུལ་དོ་ཡོདཔ་ད་དེ་སྒང་བཟའ་ཚང་གི་འཐུས་མི་ཚུ་ག་ར་གཅིག་ཁར་འཛོམས་ཨིན་མས། དག་སའི་དེ་ཡང་ཧིན་དུའི་ཆོས་ལུགས་འཛིན་མི་ཚུ་གིས་ཁག་ཆེ་བའི་དུས་སྟོན་ཅིག་སྦེ་བརྩི་སྲུང་ཞུ་དོ་ཡོདཔ་ད་དེ་ཡང་མི་སྡེ་དང་བཟའ་ཚང་ཚུ་གི་བར་ན་མཉམ་འབྲེལ་དང་འབྲེལ་བ་ཚུ་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་མི་དབང་མངའ་བདག་རིན་པོ་ཆེ་དེ་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། དག་སའི་གི་དུས་སྟོན་དེ་གིས་ཆོས་རྒྱལ་རཱ་མ་གིས་རཱ་ཝན་ཟེར་མི་བདུད་ལས་རྒྱལ་ཁ་ཐོབ་སྟེ་ངན་པ་ལས་བཟང་པོ་ཤུགས་ཐོན་པའི་དུས་སྟོན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་2ཀྱི་ཚེ་གཞིས་ཆེན་མཁར་ལུ་སྦེ་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲོས་འཛོམས་ཐེངས་བཞི་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། ཏེ་རྒྱལ་ཁབ་40མ་ལམ་ཅིག་ལས་འཐུས་མི་ཚུ་ཡོད་མི་གྲོས་འཛོམས་དེ་ཡང་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དང་གཞུང་གྲྭ་ཚང་གིས་འགོ་འདྲེན་འཐབ་ཨིན་མས། གྲོས་འཛོམས་དེ་ཧེ་མའི་གཟའ་སྤེནམ་གྱི་ཚེ་བློན་ཆེན་གྱིས་འགོ་འབྱེད་གནང་ཡོདཔ་ད་གཟའ་ལྷགཔ་གི་ཚེ་གྲོལ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་ཡོད་པའི་ཨ་ས་ཧི་གལཱསི་ཕའུན་ཌེ་ཤཱན་ཟེར་མི་གཞི་ཚོགས་ཀྱིས་སྤྱི་ལོ་2022ལོའི་བུ་ལུ་པ་ལེ་ནེཊ་པ་རའིཛ་ཟེར་མི་རྒྱལ་སྤྱིའི་གཟེངས་བསྟོད་དེ་ཕུལ་ཡོདཔ་ཨིན། གཟེངས་བསྟོད་དེ་ཡང་སྤྱི་ཟླ་འདི་གི་སྤྱི་ཚེས་5གི་ཚེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་གནང་ཡི། གཟེངས་བསྟོད་ཀྱི་རྟེན་འབྲེལ་དེ་ཁར་ཇ་པཱན་གྱི་མི་དབང་རྒྱལ་པོའི་སྲས་དང་མི་དབང་རྒྱལ་པོའི་སྲསམོ་ཚུ་གིས་གྲལ་བཞུགས་གནང་བའི་ཁར་གཞུང་གི་འགོ་དཔོན་ཚུ་དང་ཇ་པཱན་གྱི་ཚན་རིག་ལས་སྡེའི་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་དེ་ཡང་མི་དབང་མཆོག་གིས་མཐའ་འཁོར་ཉམས་གསོ་ནང་ཕྱག་ལཱ་མཛད་དེ་ཡོད་མི་དང་རྒྱལ་ཁབ་གོང་འཕེལ་གྱི་ལྟེ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་མཛད་གནང་ཡོད་མི་ལུ་ཕུལ་ཡོདཔ་ཨིན་མས། གཟེངས་བསྟོད་བཞེས་པའི་དང་འབྲེལ་མི་དབང་རྒྱལ་པོའི་སྲསམོ་མཆོག་གིས་གསུངས་མི་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་གཟེངས་བསྟོད་བཞེས་ནི་སྦེ་ཐུགས་ཐག་བཅད་མི་དེ་ཡང་ཁོ་རའི་ཁ་ཐུག་ལས་མཐའ་འཁོར་གྱི་དཀའ་ངལ་སེལ་ནི་ནང་ཕྱག་ལཱ་གནང་ཡོད་མི་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་གནང་ནི་དེ་གིས་མེན་པར་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་ལུ་གུས་བཏུད་བཟུམ་ཅིག་འབདཝ་ལས་བཞེས་གནངམ་ཨིན་ཟེར་གསུངས་ཏེ་ཡོད་ཟེར་ཨིན་མས། གཞི་ཚོགས་དེ་གིས་ལོ་ལྟར་བཞིན་དུ་ར་གཟེངས་བསྟོད་དེ་མི་ངོམ་གཉིས་ལུ་བྱིན་དོ་ཡོདཔ་ད་དུས་ཅི་གཟེངས་བསྟོད་ཐོབ་མི་གཞན་མི་ཅིག་དེ་ཡུ་ཨེསི་ལས་ཨིན་མི་མཁས་དབང་སི་ཊེ་ཕེན་ཀར་པེན་ཊར་ཨིན་མས། ཇ་པཱན་གྱི་མི་དབང་རྒྱལ་པོའི་སྲས་ཨ་ཀི་ཤི་ནོ་དང་བློན་ཆེན་ཧྥུ་མི་ཡོ་ཀི་ཤི་དང་དེ་ལས་གཞན་མི་འགོ་དཔོན་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་བཞེས་གནང་མི་ལུ་བཀྲ་ཤིས་བདེ་ལེགས་ཕུལ་ནུག། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེས་ལས་གཞུང་འབྲེལ་དུ་རམ་བཏང་སྟེ་ཡོདཔ་ད་དེ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་སྡེ་བསྐྱར་བཟོ་འབད་ནི་དང་འཁྲིལ་ཏེ་ཨིན་པས། དེ་ཧེ་མ་ལྷན་ཚོགས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་རྒྱལ་ཁབ་གོང་འཕེལ་གྱི་འཆར་གཞི་ཚུ་བརྩམ་ནི་གི་འགན་ཁུར་ཕོག་སྟེ་ཡོདཔ་ཨིན་མས། ཁ་ཙ་ཀྲོང་གསར་ལུ་Black Mountain Festival and Cycling Challenge གི་དུས་སྟོན་སྒོ་འབྱེད་གནང་ས་ལུ་བློན་ཆེན་གྱིས་གསུངས་མི་ནང་ལས་ཚན་དྲུག་ཡོད་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་སྦེ་བཟོ་བ་ཅིན་དྲག་ནི་མས་ཟེར་ཨིན་མས། འདི་སོ་སོ་ལུ་འགན་ཁུར་སྦོམ་སྦེ་བཀལ་ཏེ་འབད་བཅུག་དགོ་པས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་བཟོ་ཞིན་ན་ཁོང་གི་འགན་ཁུར་འདི་ང་བཅས་ཀྱིས་ཏེ་ལ་ལུ་ཅིག་ལྷན་རྒྱས་གཞུང་ཚོགས་ཀྱིས་སྦེ་མཛད། ལ་ལུ་ཅིག་མར་དངུལ་རྩིས་ལྷན་ཁག་གིས་སྦེ་མཛད། ལ་ལུ་ཅིག་བཙུགས་ཏེ་རང་ས་སོ་སོ་གི་ཏེ་འཆར་གཞི་འགོ་དཔོན་ཚུ་གིས་སྦེ་མཛད་ནི་སྦེ། ཏེ་ལྷན་ཚོགས་འདི་གི་འཆར་གཞི་ལས་ཚན་དང་ཞིབ་འཚོལ་དང་དབྱེ་ཞིབ་ལས་ཚན་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ལྷན་རྒྱས་ལས་དོན་ཡིག་ཚང་ཅིག་ཁར་བཏབ་ནུག། ལྷན་རྒྱས་གཞུང་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་ད་ལས་ཕར་རྒྱལ་ཡོངས་ཀྱི་འཆར་གཞི་དང་སྲིད་བྱུས་བརྩམ་ནི་གི་ལཱ་ཚུ་ཡིག་ཚང་འདི་གིས་འབད་འོང་ཟེར་བཤད་ཅི། དེ་ལས་གཞན་མི་ལས་ཚན་བཞི་པོ་འདི་དངུལ་རྩིས་ལྷན་ཁག་དང་གཅིག་ཁར་བཏབ་ཡོདཔ་ཨིན་མས། ཏེ་ལས་ཚན་ཚུ་ཡང་མཉམ་འབྲེལ་གོང་འཕེལ་ལས་ཚན་དང་ནང་འཁོད་གོང་འཕེལ་ལས་ཚན་དེ་ལས་འཆར་གཞི་ལྟ་རྟོག་ལས་ཚན་དང་གཞུང་གི་ལས་འབྲེལ་འཛིན་སྐྱོང་ལས་ཚན་ཚུ་ཨིན་མས། ད་ལས་ཕར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་འབྲེལ་བའི་གནད་དོན་ཚུ་གི་ཐད་ཁར་ཞིབ་འཚོལ་རེ་འབད་དགོཔ་ཐོན་པ་ཅིན་དཔལ་སྒྲུབ་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། འཛམ་གླིང་ནང་དང་དེ་གི་ནང་ལས་ཡང་རྒྱལ་ཁབ་ནང་འཁོད་ལུ་ནད་ཡམས་ཀོ་བིཌ་19་འདི་ཞི་དུ་ཡོད་མི་དང་བསྟུན་ཧེ་མའི་གཟའ་སྤེནམ་གི་ཚེ་ཕུན་ཚོགས་གླིང་སྨན་ཁང་གིས་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གི་ཡིག་ཚང་དང་རིན་ཆེན་སྡིངས་ལུ་ཡོད་མི་ཉེས་ཁྲིམས་ཚུ་སྤེལ་ཁང་དེ་ལུ་ལོག་རྩིས་སྤྲོད་ནུག། ཏེ་སྤྱི་ལོ་2021གི་སྤྱི་ཚེས་3པའི་ནང་རྒྱལ་ཁབ་ནང་ལུ་ནད་གཞི་ཐོབ་མི་དང་པ་དེ་ཐོན་ཞིནམ་ལས་ཚུར་ཕུན་ཚོགས་གླིང་ལུ་ཡོད་པའི་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གི་ཡིག་ཚང་དང་ཉལ་ཁྲི་70འབད་མི་ཉེས་ཁྲིམས་ཚུ་སྤྱིར་བཏང་སྨན་ཁང་དང་ནད་གཞི་ཀོ་བིཌ་19ཐོབ་མི་ནདཔ་ཚུ་ཟུར་བཞག་ས་སྦེ་ལག་ལེན་འཐབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དགུང་ལོ་44སྙིང་མ་བཞེས་པའི་ཉིནམ་གཉིས་ཀྱི་ཧེ་མ་ལྷོ་ཕྱོགས་ཀོ་བིཌ་19ལས་བྱེད་ཚོགས་ཆུང་ལུ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་འདི་ཕུན་ཚོགས་གླིང་ཁྲོམ་གྱི་མི་སེར་ཚུ་གི་དོན་ལུ་སྤྱིར་བཏང་སྨན་ཁང་སྦེ་བཟོ་དགོ་པའི་བཀའ་རྒྱ་གནང་ནུག། དེ་གིས་ཕུན་ཚོགས་གླིང་སྨན་ཁང་གི་གསོ་བའི་ལཱ་འབད་མི་ཚུ་དང་དེ་ནང་ཡོད་མི་ནདཔ་ཚུ་བློ་བདེ་ཏོག་ཏོ་བཟོ་བའི་ཁར་ཉེན་སྲུང་ཡོདཔ་སྦེ་བཟོ་གནང་ནུག། ད་སྨན་ཁང་ཅིག་སྦེ་དེ་ནང་ལུ་ཞབས་ཏོག་ལེན་མི་འདི་ཏེ་མི་བརྒྱ་དང་སྟོང་སྦེ་འཛོམས་འབདཝ་ད་ཏེ་དང་པ་ཅིག་ཟེརཝ་ད་མི་གི་གྱངས་ཁ་གནམ་མེད་ས་མེད་མངམ། གཉིས་པ་ཅིག་ཟེརཝ་ད་ལུ་དེ་དང་འཁྲིལ་འཁྲིལ་གྱི་ནད་གཞི་ཏེ་ད་དར་ཁྱབ་བཏང་ནི་གི་ཉེན་ཁ་ཡང་སྦོམ་འབདཝ་ད་ལུ་ཏེ་མངའ་བདག་རིན་པོ་ཆེ་གིས་ནཱ་རིགས་ཀྱི་སྤེལ་ཁང་འདི་སྨན་ཁང་ལུ་ཏེ་ད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རིས་ཟླཝ་བརྒྱད་དེ་ཅིག་གི་རྒྱབ་ཁ་ལས་ང་བཅས་སྨན་ཁང་གིས་སྦེ་ཏེ་རིགས་ཀྱི་གཙུག་སྡེ་འདི་ང་བཅས་ར་ལུ་ལོག་ཕུལ། འབདཝ་ད་ལུ་གནམ་མེད་ས་མེད་རྟགས་མཚན་དང་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤེལ་ཁང་དེ་གིས་སྤྱིར་བཏང་གི་གསོ་བའི་ཞབས་ཏོག་ཚུ་གིས་མ་དོ་བར་ཨའི་དང་ཨ་ལུ་ཚུ་ལུ་ཞབས་ཏོག་ཚུ་བྱིན་ཡོདཔ་ཨིན། ཕུན་ཚོགས་གླིང་ལུ་ནད་ཡམས་ཀྱི་གནས་སྟངས་འཚུབ་དྲགས་སྦེ་སྡོད་པའི་གི་དུས་ལུ་སྤེལ་ཁང་དེ་གིས་ཨམ་སྲུ་དང་ཨ་ལུ་ལེ་ཤ་ཅིག་ལུ་གསོ་བའི་གི་གྲོས་བསྟུན་དང་ཨལ་ཊ་སའུནཌ་དེ་ལས་ཨམ་སྲུ་བུ་ཆེམ་ཚུ་ལུ་དུས་རྒྱུན་གྱི་བརྟག་དཔྱད་དང་ཨ་ལུ་ཁབ་རྐྱབ་ནི་ལ་སོགས་པའི་གི་ཞབས་ཏོག་ཚུ་བྱིན་ནུག། དེ་བཟུམ་སྦེ་རིན་ཆེན་སྡིངས་ལུ་ཡོད་པའི་ཉལ་ཁྲི་70ཡོད་མི་ཉལ་ཁྱིམ་དེ་ཡང་ཕུན་ཚོགས་གླིང་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་ནད་གཞི་ཀོ་བིཌ་ཐོབ་མི་ནདཔ་ཚུ་བཞག་སའི་ལྟེ་བ་ཅིག་སྦེ་བཟོ་ཡོདཔ་ཨིན། ད་ཨ་ནི་ཧོསི་ཊེལ་དེ་2021གི་དབྱིན་ཟླ་3པ་ལས་ཏེ་ཞབས་ཀྱི་བཀའ་དང་འཁྲིལ་ཏེ་གིས་སྦེ་ད་སྨན་ཁང་ལུ་ད་གནང་ཡི་ལགས། ཏེ་ནཱ་ཕུན་ཚོགས་གླིང་གི་ད་བསམ་རྩེ་ཏེ་མཐར་ཐེག་གུ་གི་དེ་ཁར་ཀོ་བིཌ་ཀྱི་ནད་གཞི་ཐོབ་གནམ་མེད་ས་མེད་གནས་སྟངས་འཚུབ་ཆེན་སྦེ་སྡོདཔ་ད་ལུ་ཏེ་པོ་ཟི་ཊིབ་ཀེསི་ཐོན་མི་ག་ར་ཡར་སྦེ་ང་བཅས་ཀྱི་ཧོསི་ཊེལ་ནང་སྦེ་བདག་འཛིན་འབད་ཡི་ཟེར་ཞུ་ནི་སྦེ་ཨིན་ལགས། དེ་གུ་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་དེ་ཕུན་ཚོགས་གླིང་ལུ་ནད་ཡམས་ཚད་འཛིན་གྱི་ལྟེ་བ་སྦེ་ལཱ་འབད་ཡོདཔ་མ་ཚད་ལྷོ་ཕྱོགས་ཀོ་བིཌ་19ལས་བྱེད་ཚོགས་ཆུང་ཡང་སྤེལ་ཁང་དེ་ནང་ལས་སྦེ་ལཱ་འབད་ཡོདཔ་ཨིན། ཏེ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་ཡིག་ཚང་དང་ཉལ་ཁྱིམ་ཚུ་རྩིས་ལེན་པའི་ཤུལ་ཕུན་ཚོགས་གླིང་སྨན་ཁང་གིས་ད་ལྟོ་ཚུན་ཚོད་ནད་གཞི་ཀོ་བིཌ་19ཐོབ་མི་977ལྷགཔ་ཅིག་བཅོས་ནུག། དེ་བཟུམ་སྦེ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་ནང་ཡོད་པའི་སྤྱིར་བཏང་སྨན་ཁང་དེ་གིས་ཨའི་དང་ཨ་ལུ་གི་གསོ་བའི་ཞབས་ཏོག་14000ལྷགཔ་ཅིག་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ངན་ལས་བཀག་སྡོམ་ལྷན་ཚོགས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་བུམ་ཐང་རྫོང་ཁག་བདག་སྐྱོང་ལུ་ལྕམ་མཁར་ཁྲོམ་ཁར་འབྲུག་གི་སའི་བཅའ་ཁྲིམས་2007ཅན་མ་ལས་བརྒལ་ཡོད་མི་ཚུ་དེ་འཕྲོ་ལས་ར་བཏོན་གཏང་དགོ་པས་སླབ་ནུག། དེ་ཡང་སྤྱི་ལོ་2017ལས་ཞིབ་དཔྱད་ཚུ་འབད་དེ་ཡོདཔ་ད་དེ་སྒང་ས་ཆ་གླ་ཁར་ལེན་མི་མི་བརྒྱ་ཆ་66ལྷགཔ་ཅིག་གིས་ཁྱིམ་རྐྱབ་སྟེ་གླ་ཁར་བཏང་སྟེ་ཡོདཔ་མ་ཚད་མི་ངོམ་དྲུག་གིས་ཁྱིམ་ཡང་བཙོང་སྟེ་ཡོདཔ་སྦེ་བདའ་ཟུན་ནུག། ཏེ་བུམ་ཐང་རྫོང་ཁག་བདག་སྐྱོང་གིས་ཡང་འཕྲལ་ཁམས་ཅིག་ཁར་ས་ཆ་གླ་ཁར་ལེན་མི་ཚུ་དང་ཞལ་འཛོམས་ཅིག་ཚོགས་ཏེ་གནད་དོན་དེ་གི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། བུམ་ཐང་ལྕམ་མཁར་ཁྲོམ་ཁ་ལུ་ས་ཆ་གླ་ཁར་ལེན་མི་130ཡོད་ས་ལས་86གིས་ཁོང་གི་ཁྱིམ་ཚུ་ད་རུང་ར་གཞན་མི་ལུ་གླ་ཁར་བཏང་མི་དེ་སྤྱི་ལོ་2013ལུ་ས་ཆ་གླ་ཁར་ལེན་ཡོད་པའི་གན་རྒྱ་བཟོ་ཡོད་མི་དང་སའི་བཅའ་ཁྲིམས་ལས་འགལ་བ་ཡོདཔ་ཨིན་མས། ཏེ་དུས་ཅི་ལོ་འགོ་བཙུགས་པའི་གི་སྐབས་ལུ་བུམ་ཐང་རྫོང་ཁག་བདག་སྐྱོང་གིས་ས་ཆ་གླ་ཁར་ལེན་མི་ཚུ་ལུ་ཁོང་གིས་ས་ཆ་གླ་ཁར་ལེན་ཡོད་མི་ཚུ་སང་ཕོད་སྤྱི་ཟླ་དགུ་པའི་ནང་འཁོད་སྟོངམ་བཏོན་དགོ་པའི་ལོ་གཅིག་དང་ཟླཝ་དྲུག་གི་ཞག་དུས་བྱིན་ཡོད་པའི་གི་གསལ་བསྒྲགས་ཅིག་འབད་ནུག། ཨིན་རུང་ཟླཝ་དག་པ་ཅིག་གི་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཞིབ་དཔྱད་འབད་དགོ་པའི་གི་ཉོགས་བཤད་དག་པ་ཅིག་ལྷོད་དེ་ཡོདཔ་ཨིན་མས། ཏེ་མི་ཚུ་གིས་ཉོགས་བཤད་བཀོད་མི་ནང་མི་ལ་ལུ་ཅིག་ལུ་ཁྱིམ་ས་གསུམ་དང་བཞི་དེ་ཅིག་ཐོབ་ཡོད་རུང་ལ་ལུ་ཅིག་ལུ་གཅིག་ལས་བརྒལ་བྱིན་མ་བཏུབ་ཟེར་ཨིན་མས། དེ་མ་ཚད་གཅིག་གིས་གཅིག་ལུ་གླ་ཁར་བྱིན་མི་གི་སྲོལ་འདི་ཡང་ཡུན་རིངམོ་སྦེ་ར་སོང་ཡོདཔ་ཨིནམ་ད་ཚོང་པ་ལ་ལུ་ཅིག་རྫོང་ཁག་གི་གསལ་བསྒྲགས་དེ་འབད་བའི་ཤུལ་ཁོང་ཆ་ཁྱབ་ས་ཆ་གླ་ཁར་སྤྲོད་མི་ཚུ་གིས་བཏོན་བཏང་སྟེ་ཡོདཔ་སྦེ་བཀོད་ནུག། ཏེ་རྫོང་ཁག་ས་འཇལ་འགོ་དཔོན་གྱིས་ཞལ་འཛོམས་ཀྱི་སྐབས་ལུ་མི་གཅིག་ལུ་ཁྱིམ་ས་ལེ་ཤ་བྱིན་ནུག་ཟེར་ཁ་ངེས་བཀལ་མི་འདི་བདེན་པ་ཡོདཔ་སྦེ་མ་མཐོང་ཟེར་ཨིནམ་ད་དེ་ཡང་ཁྱིམ་ས་ཚུ་གཞན་མི་བཟའ་ཚང་སོ་སོ་གི་འཐུས་མི་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་འདུག་ཟེར་ཨིན་མས། ཨིན་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་སྐབས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཁྲིམས་ལས་འགལ་བ་ཡོད་མི་ཚུ་དུས་འཕྲལ་ལས་ངོས་ལེན་འབད་དགོ་པའི་སླབ་ནུག། དེ་དང་གཅིག་ཁར་ད་ལྟོ་ཁྲོམ་གྱི་ས་གོ་འདི་ན་ཧིང་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཁྲོམ་སྡེ་ཡིག་ཚང་རྐྱབ་ནི་དང་ཨ་ལུའི་གླིང་ག་བཟོ་ནི་དེ་ལས་ཁྲིམས་སྲུང་གི་ཡིག་ཚང་རྐྱབ་ནི་སྦེ་ངོས་འཛིན་འབད་ཡོདཔ་ཨིན་མས། ང་བཅས་ཀྱི་ལྕམ་མཁར་གྱི་ཁྲོམ་འདི་ལྕམ་མཁར་ཆུ་གི་སྦེ་ཏེ་ཉེན་ཁ་ཅན་གྱི་ས་གོ་ནང་ལུ་ཕྱེད་ཀ་ཅིག། དེ་ལས་དེ་དང་འདྲཝ་སྦེ་དོ་རུང་ལ་ལུ་ཅིག་རྒྱ་གར་ལྷ་ཁང་གི་ང་བཅས་ཀྱི་རོང་ཆུ་ཅིག་ཡོདཔ་སྨོ། རོང་ཆུ་གི་ཁྲིམས་ལུགས་དང་འཁྲིལ་བ་ཅིན་ཕར་མའི་ཚོང་པ་ཚུ་ཏེ་དེ་གི་གནས་སྟངས་དང་འཁྲིལཝ་ད་ལུ་ཏེ་དེ་ལས་འགྱོ་མ་བཏུབ་པར་འདུག། ང་བཅས་ལྕམ་མཁར་ཁྲོམ་འདི་མང་ཤོས་ཏེ་ཨ་ནི་མ་བཏུབ་ནང་ཚུད་ནུག་པ། ཏེ་རྫོང་ཁག་གིས་ས་ཆ་གླ་སྤྱོད་ཀྱི་དུས་ཡུན་ཚང་པར་ཟླཝ་11ཡོད་རུང་མི་ཚུ་ལུ་ས་ཆ་སྟོངམ་བཏོན་ནི་ནང་གྲ་སྒྲིག་འབད་དགོ་པའི་སྙན་ཞུ་འབད་ནུག། ཨིན་རུང་ས་ཆ་གླ་ཁར་ལེན་མི་མི་བརྒྱ་གཅིག་དེ་ཅིག་གིས་མདང་ཞག་སྤྱི་ཟླ་གསུམ་པའི་ནང་རྫོང་ཁག་བདག་སྐྱོང་ལུ་ད་རུང་ར་ས་ཆ་གླ་སྤྱོད་ཀྱི་གནས་ཡུན་འདི་ཕར་འཕུལ་རྐྱབ་དགོ་པའི་ཞུ་བ་ཕུལ་ཏེ་འབད་འདུག། ད་ལིསཊ་འདི་ཡར་སེང་མེད་པས་ནི་ཨིན་པས་ཟེར་མི་འདི་བཀའ་ཤོག་འདི་གནང་ནི་འདི་ཏེ་ང་རའི་ཁ་ཐུག་ལས་འབད་བ་ཅིན་ཕྱིན་མ་ཤེས་མ་ཧ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ལོ་ངོ་ཕྱེད་དང་གཉིས་དེ་ཅིག་གི་དུས་ཡུན་ནང་ལུ་ཏེ་ད་ང་བཅས་ཚོང་པ་གིས་བཅའ་སྒྲིག་རྐྱབ་སྟེ་འབད་རུང་ར་ཅིག་ཏེ་ལཱ་ཁག་བཏང་ནི་མས། ཏེ་ད་ལྟོ་ང་བཅས་ར་གིས་ག་ར་གིས་གཟིགས་ས་དང་ག་ར་གིས་མཐོང་ས་མས་ལགས། ཏེ་ཨ་ནི་ལེབ་གསུམ་འདི་ནང་ལུ་ཏེ་ག་དེ་སྦེ་ཅིག་སྟབས་བདེ་ཏོག་ཏོ་ཡོད་ག་ཟེར་ལགས། ད་སེམས་སྡུག་བསྔལ་གྱིས་འདི་འབད་ར་མ་ཚུགས་ལགས། ཏེ་ད་ལྟོ་ཁྱིམ་རྐྱབ་སྦེ་ཏེ་ཨ་ལོ་ཚུ་ཡོན་ཏན་སྤྲོད་སྦེ་ཏེ་ཏི་རུ་ཡོད་མི་ཚུ་ག་ར་ཨ་ནི་ནང་སོ་སོ་ལགས། ཁྱིམ་ཚར་གཉིས་གཉིས་རྐྱབ་ཅི་ལགས། མི་ཚེ་ནང་ང་གིས་ད་ལྟོ་ལཱསི་ནང་མེད་འགྱོ་མི་ཚུ་འདི་དཀའ་ངལ་སྦོམ་ར་ཡོད་ལགས། ད་ལྟོ་ཁྱིམ་རྐྱབ་ནི་ཏི་རུ་ར་ལོག་མ་ཐོབ་ལགས། ང་བཅས་ཀྱིས་ཊརམ་གཅིག་འདི་ག་དེ་འབད་རུང་ང་བཅས་ཨ་ནི་འབད་བ་ཅིན་ནེགསི་ཊའིམ་འདི་ང་བཅས་སྤོ་ཚུགས་པས་ར་འོང་ཟེར་ཨ་ནི་ར་མནོ་བསམ་བཏང་མས་ལགས། རོགས་མ་རྒྱ་གླིང་ཁ་གི་མི་སེར་ཡར་རྒྱས་འགྱོ་དགོ་དོ་ཡ་ཅ་འདི་གི་འདི་གི་ཡར་རྒྱས་འགྱོ་དགོ་དོ་ལེབ་གསུམ་ནི་དེ་ལྟར་ལེབ་གསུམ་སྤོ་ད་ལུ་ལབ་གནང་ཟེར་ཁོང་གིས་ཡ་མ་རྒྱ་གླིང་ཁ་གི་ཁྱིམ་50དང་ཅིག་རྐྱབ་ཡ་གི་50དང་ཅིག་རྐྱབ་འབད་ད་ལུ་ང་བཅས་ཚོང་དཔོན་འདི་ཚུ་སྒོ་བཀྲམ་འགྱོ་ད་ལུ་མི་ཉོ་མི་འོང་ག་ཟེར་བའི་གི་ང་བཅས་དོགས་པ་ཅིག་ཡང་ཡོད་པས་ལགས། ང་བཅས་ཚོང་དཔོན་འདི་ཚུ། གན་རྒྱ་བཟོ་ད་ས་ཆ་ལྷན་ཚོགས་སུ་ས་གནམ་གྱི་འབདཝ་ད་ལུ་ཁྱོད་ཨ་ནི་སྦེ་འབད་བ་ཅིན་ཁྱོད་ཁྲིམས་དགོ་སྨ་རེ་ཟེར་ས་གི་བཅའ་ཁྲིམས་ཨ་ནི་སྦེ་ཡོད་ཟེར་མི་ཅིག་ཡར་ལས་བཤད་དེ་གིས་མ་གསུངས་པ་ལས་བརྟེན་ནི་གིས་སྦེ་ཁྱོད་ཨ་ནི་ས་རྒྱབ་དགོ་སྨ་རེ། ཏེ་ཨ་ནི་སླབ་ད་རེས་ཏེ་འདྲོག་ཅིག་ཐལ་ཏེ་གིས་ལགས། ད་འདི་ས་མ་རྐྱབ་པ་ཅིན་ང་བཅས་ས་མི་ཐོབ་ནི་མས་ཟེར་མ་པ་ར་སྐྱིད་སྡུག་ཕོག་སྟེ་ཡོད་ཟེར་ཨ་ནི་གུ་ལུ་འགྱོ་སྟེ་མི་ཚུ་གིས་ས་རྐྱབ་ནུག་ཟེར་ཞུ། ཏེ་རྫོང་ཁག་ས་ཁྲམ་འགོ་དཔོན་གྱིས་སླབ་མི་ནང་སྒྲིག་གཞི་ལམ་ལུགས་ཚུ་གི་སྐོར་ལས་ག་ར་གན་རྒྱ་ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་བདེ་སྐྱིད་གླིང་དང་ལྕམ་མཁར་དེ་ལས་རྒྱ་གླིང་ཁ་གི་ས་གནས་ས་ཁོངས་གསུམ་ནང་སྒེར་གྱི་ས་ཡི་ཇོ་བདག་500ལྷགཔ་ཅིག་གིས་རྫོང་ཁག་བདག་སྐྱོང་ལུ་ས་ཆ་གླ་སྤྱོད་ཀྱི་གནས་ཡུན་ཚང་བའི་གི་ཤུལ་ས་ཆ་གླ་སྤྱོད་ཀྱི་བསྐྱར་གསོ་མི་འབད་ནི་སྦེ་ཡོད་མི་འདི་ལུ་གནས་དགོ་པའི་ཞུ་ཡིག་ཅིག་ཕུལ་ནུག། དེ་བཟུམ་སྦེ་རྫོང་ཁག་བདག་སྐྱོང་གིས་ལྕམ་མཁར་གྱི་ས་གནས་ཁྱབ་ཁོངས་འཆར་གཞི་ནང་ལུ་དུས་ཅི་ར་འཁོར་ལམ་རྡོ་རུག་གཞིམ་ནི་གི་འཆར་གཞི་ཡོདཔ་མ་ཚད་སང་ཕོད་ལས་རྒྱ་གླིང་ཁ་ལུ་ཡང་འགོ་བཙུགས་ནི་ཨིན་མས། ཏེ་ལྕམ་མཁར་ཁྲོམ་གྱི་ཁྱིམ་མང་ཤོས་ཅིག་ར་གཞུང་ས་ཁར་རྐྱབ་སྟེ་སྦེ་ཡོདཔ་ད་ཁྲོམ་ཁ་ལུ་མེ་རྐྱེན་ཅིག་བྱུང་བའི་ཤུལ་རྫོང་ཁག་ས་ཆ་གླ་སྤྱོད་ཚོགས་ཆུང་གིས་ས་ཆ་ཚུ་ལོ་10གྱི་དོན་ལས་ཁྲོམ་ཁར་སྡོད་མི་ཚུ་ལུ་གླ་ཁར་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། མགར་ས་རྫོང་ཁག་ནང་ཁྲོམ་གོང་འཕེལ་གྱི་ལཱ་ཚུ་འབད་ནི་ནང་གནམ་གཤིས་དང་འབྲེལ་བའི་སྟབས་མ་བདེཝ་དང་རིག་རྩལ་ཡོད་པའི་ལས་མི་ཚུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་དོ་ཡོདཔ་ཨིན་རུང་ལཱ་ཚུ་ཤུལ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཁྲོམ་གྱི་ས་གོ་ནང་ས་ཆ་ཡོད་མི་ཚུ་གིས་ཁོང་རའི་བཟོ་སྐྲུན་གྱི་ལཱ་ཚུ་དུས་ཅི་ལོ་མཇུག་ལས་འགོ་བཙུགས་ཚུགས་ཟེར་ཨིན་མས། མགར་ས་གི་ཁྲོམ་གསརཔ་འདི་རྫོང་གི་རྩ་བ་ལས་མི་ཊར་500་དེ་ཅིག་གི་ས་ཁར་ཀོ་ལི་ཁ་ཟེར་ས་ལུ་ས་ཆ་ཨེ་ཀར་74ནང་ཆགས་ནི་ཨིན་མས། ད་ལྟོ་ཚུན་ཚོད་ས་གོ་གསརཔ་ནང་ལུ་ནང་འཁོད་ཀྱི་ལམ་དང་ཡུར་བ་སེལ་ནི་དེ་ལས་རྩིགཔ་རྐྱབ་ནི་གི་ལཱ་ཚུ་མཇུག་བསྡུ་ནུག། ཨིན་རུང་ལམ་རྩི་ནག་དེ་ཡང་ས་གོ་ནང་ཁྱིམ་རྐྱབ་ནི་གི་ལཱ་ཚུ་མཇུག་བསྡུ་ཞིནམ་ལས་རྐྱངམ་ཅིག་བཏང་ནི་ཨིནམ་ད་དེ་ཡང་ལམ་མེདཔ་མ་བཏང་པར་བཞག་ཐབས་ལུ་ཨིན་མས། དེ་བཟུམ་སྦེ་གློག་མེ་བཙུགས་ནི་གི་ལཱ་ཚུ་འབད་བའི་བསྒང་ཨིན་མས། མ་གཞི་ས་གོ་གོང་འཕེལ་གྱི་ལཱ་ཚུ་དུས་ཅི་སྤྱི་ཟླ་4པའི་ནང་མཇུག་བསྡུ་དགོཔ་ཨིན་རུང་གནམ་གཤིས་དང་འབྲེལ་བའི་སྟབས་མ་བདེཝ་དང་རིག་རྩལ་ཡོད་པའི་ལས་མི་དང་བཟོ་སྐྲུན་གྱི་ཅ་ཆས་ཚུ་ལངམ་སྦེ་མ་ཐོབ་མི་དེ་གིས་ཐོ་ཕོག་ནུག། ཏེ་སྤྱི་ལོ་2021ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་ད་རེས་ཟླཝ་6གི་ཕར་འཕུལ་རྐྱབ་ནུག། Gasa receives incessant rainfall. མགར་ས་ལུ་གནམ་བྱཱར་ཆརཔ་མ་ཆད་པར་རྐྱབ། རྒྱུན་ལྡན་ཁཝ་ཤུགས་སྦེ་རྐྱབ་མས། དེ་གི་བར་ན་ལཱ་འབད་ནི་གི་དུས་ཚོད་དུམ་གྲ་ཅིག་ལས་བརྒལ་མི་ཐོབ་པས། ཏེ་ལཱ་ཨོ་ཏོག་ཏོ་སྦེ་འབད་ནི་གི་ཟླཝ་6དེ་ཅིག་ར་ཨིན་མས། A period where you can work properly ལགས། हाम्रो काम अहिले 85% ང་བཅས་ཀྱི་ལཱ་བརྒྱ་ཆ་85མཇུག་བསྡུ་སྟེ་ཡོད། ཨིན་རུང་བཙོག་གཡུར་གྱི་ལཱ་ཚུ་ནང་ལུ་ཅ་ཆས་ཚུ་རྒྱ་གར་ཀོལ་ཀ་ཏ་ལས་འབག་འོང་དགོཔ་ལས་དུས་ཚོད་ཨ་ཙི་འགོར་ནི་མས། ཅ་ཆས་ཚུ་ནཱ་ལུ་སྐྱེལ་ཚུགས་ཚུགས་དུས་ཚོད་འགོརཝ་མས། དེ་བཟུམ་སྦེ་ཆརཔ་དེ་གིས་ཡང་ལཱ་གཞི་བཏོན་ནི་ལུ་ཐོ་ཕོག་ཅི། དེ་གུ་གནམ་གཤིས་བསིལ་དྲགས་འབདཝ་ལས་ལས་མི་ཚུ་ཡང་སྒོ་བཞག་མི་ཚུགས་པས། पाउँदैछ, बस्दैन, पानीले गर्दा। ཁ་ཙ་ཁ་ཉིནམ་ཅིག་ཁར་རྫོང་ཁག་བདག་སྐྱོང་གིས་ཚོང་པ་ཚུ་དང་ཕྱད་ཞིནམ་ལས་ཁྲོམ་གསརཔ་ནང་གི་བཟོ་སྐྲུན་གྱི་གྲུབ་འབྲས་དང་སྒྲིག་གཞི་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ཁྲོམ་གསརཔ་འདི་ནང་ས་ཆ་གི་སྐྱིད་སྡུག་ཐོབ་མི་30དེ་ཅིག་འོང་ནི་ཨིན་མས། The first phase of works is nearly complete. ལཱ་གོ་རིམ་དང་པ་འདི་མཇུག་བསྡུ་རན་དོ། ཏེ་ལཱ་གཞན་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་སའི་ཇོ་བདག་ཚུ་གིས་བཟོ་སྐྲུན་གྱི་ལཱ་ཚུ་དུས་ཅི་གི་ལོ་མཇུག་ལས་འགོ་བཙུགས་ཚུགས་ནི་ཨིན་མས། Construction process by the end of this year ལགས། ད་རེས་ས་གོ་གོང་འཕེལ་གྱི་ལཱ་ཆད་མི་ལུ་མི་ཚུ་ཡང་ཚ་གྱང་ལང་སྟེ་འདུག། ཁོང་ཆ་ཁྱབ་ཀྱིས་འབད་བ་ཅིན་ད་རེས་ཀྱི་ཁྲོམ་ཁ་ལུ་ཁྱིམ་ཚུ་ཡང་གནས་སྐབས་ཅིག་གི་དོན་ལུ་འབདཝ་ལས་གཙང་སྦྲ་མེད་པའི་ཁར་ཉེན་སྲུང་ཡང་མིན་འདུག་ཟེར་བཤད་ཅི། ཏེ་ཁྲོམ་སྡེ་ངོ་ཚབ་ཀྱིས་སླབ་མི་ནང་ཚོང་པ་ཚུ་གིས་ཁྱིམ་རྐྱབ་ནི་གི་ལཱ་འདི་རྫོང་ཁག་བདག་སྐྱོང་ལས་གནང་བ་ཐོབ་ཞིནམ་ལས་བརྒལ་འགོ་བཙུགས་མི་ཚུགས་ཟེར་ཨིན་མས། གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་ནུག། ཁྱིམ་འདི་ག་ར་འབག་དགོ་རོགས་རོགས་ཚར་ཅིག་འབད་འབད་འབད་ཁ་ལས་ཏེ་ང་བཅས་ཅིག་དཀའ་ངལ་ག་ཅི་འདུག་ག་ཟེར་སླབ་པ་ཅིན་གཙང་སྦྲ་སྟོན་ནི་ལུ་ཏེ་དཀའ་ངལ་ཡོད་ཟེར་ཞུ་དོ་ལགས། ད་ལྟོ་ཚུན་ཚོད་འདི་ཏེ་མེ་རྐྱེན་ཅིག་བྱུང་ཡང་མ་བྱུང་མ་པ་མེ་རྐྱེན་འོང་ནི་གི་བྱུང་ནི་གི་ཉེན་ཁ་འདི་སྦོམ་ཡོད་ལགས། ཁྲོམ་གསརཔ་འདི་ནང་སྣུམ་འཁོར་བཞག་སའི་ས་གོ་ལྔ་དང་ཨ་ལུའི་གླིང་ག་གཅིག་དང་ཆ་ཁྱིམ་ས་59ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། ཧེ་མའི་གཟའ་སྤེནམ་གྱི་དྲོ་པ་ཆུ་ཚོད་3:30དེ་ཅིག་ཁར་ལྷུན་རྩེ་ཀུར་སྟོད་རྒེད་འོག་རྒྱ་ཚ་བའི་གཡུས་ཚན་ནང་ལུ་ས་རུད་ཆད་མི་དེ་གིས་བསྡོམས་ཀྱིས་མི་ལྔ་ལུ་ཤི་རྐྱེན་བྱུང་ནུག། ད་རུང་ཆུ་རུད་དེ་གིས་བཟའ་ཚང་ཅིག་ནདཔ་བཏོན་དཔ་མ་ཚད་ཁྱིམ་དང་རྒྱུ་དངོས་དེ་ལས་ལོ་ཐོག་དང་སྒོ་ནོར་སེམས་ཅན་ཚུ་ཡང་མེདཔ་བཏང་དཔ་ཨིན་མས། ཨ་ནི་འདི་ཆུ་རུད་ཀྱི་གནོད་སྐྱོན་རྐྱབ་ཡོད་མི་ཚུ་ཨིན་མས། ཏེ་ད་རེས་གཡུས་ཚན་འདི་ནང་ལུ་སྡོད་མི་ཚུ་ད་ལས་ཕར་ཡང་དེ་བཟུམ་གྱི་རྐྱེན་ངན་མི་འབྱུང་ག་མནོ་ཚ་གྱང་ལང་སྟེ་ཡོདཔ་སྦེ་བཤད་ཅི། ཁ་ཙ་དྲོ་པ་ཆུ་རུད་ཐོན་མི་འདི་གིས་མི་ལྔ་ལུ་ཤི་རྐྱེན་དང་གཉིས་ནདཔ་བཏོན་ཡོདཔ་མ་ཚད་རང་ལུགས་ཀྱི་ཁྱིམ་གཉིས་རྩ་བ་ལས་ར་ཆག་འབག་ནུག། དེ་བཟུམ་སྦེ་ཁྱིམ་བཞི་ལུ་ཡང་གནོད་སྐྱོན་དུམ་གྲ་རེ་རྐྱབ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཁོང་གི་གཡུས་ཁ་ལུ་དེ་བཟུམ་གྱི་རྐྱེན་ངན་བྱུང་མི་འདི་ད་རེས་འབདཝ་ད་ཐེངས་གཉིས་པ་ཨིནམ་སྦེ་བཤད་དེ་ཡོདཔ་ད་ཧེ་མའི་ཆུ་རུད་འདི་ལོ་30དེ་ཅིག་གི་ཧེ་མ་ཐོན་ཡི་ཟེར་ཨིན་མས། ཨིན་རུང་དེ་སྒང་མི་གི་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུང་ཟེར་བཤད་ཅི། ང་ཕྱི་རུ་འདི་ནཱ་ཏེ་ང་ར་འདི་ནཱ་མེད་ལགས། ཕར་ནོར་ནི་མ་འགྱོ་ལགས། ནོར་ནི་མ་འགྱོ་ད་ཏེ་ཨམ་སྲུ་ཨ་ལོ་གཉིས་འདི་འདི་ལགས། ཨ་ནི་དྲོ་པ་ཚེ་བདེ་སྲུང་ལགས་ཨ་ནི་འདི་ཚུ་གི་བརྟེན་ཁྱིམ་ནང་ར་ཏེ་ཐེ་ཚོམ་མ་ཚུགས། བུ་བུ་འདི་ཚུ་ད་ཁྱིམ་མ་ཤོར་བར་ཏེ་བསྡམས་བཞག་སྟེ། ཨ་ནི་ཚེ་ཤམ་ལོ་ལོ་ལོ་གཅིག་འདི་ཕོག་ཡར་སོང་ཕོག་པ་མ་བྱུང་། ཐབས་འདི་ལགས་མ་ག་ཏེ་འགྱོ་ནི་མ་ཤེས་ལགས། ཕར་ཧ་ཐུ་ལས་འཐོན་ཚུར་ཧ་ཐུ་ལས་འཐོན། ག་ཏེ་ལས་འབག་དོ་ཡོད་ན་མི་ཤེས་པས་ལགས། ཨ་ནི་ས་ཡོམ་རྐྱབ་དོ་བཟུམ་སྦེ་པའོ་མེན་ལགས། དུ་དུ་དུ་དེ་འབདཝ་ད་ཀྲེག་ཏུ་ཡོད་ནི་ག་ཅི་ན་གནམ་མེད་ས་མེད་ལུས་ཆད་ལགས། ཨ་ནི་ཁྱིམ་གྱི་འོག་ལས་ལྷ་ཁང་འདི་ཚུ་འབག་འབག་ནི་བཟུམ་མ་སོང་། ཅིག་འདི་འགྱོ་མ་འགྱོ་ལགས། དེ་སྦེ་འདི་ཁྱིམ་ནང་འདི་གནམ་གནམ་དང་མ་ཁྱིམ་ཚུ་ཚུ་ག་ར་ཆག་པ་ཡི་སོང་། མི་དག་པ་ཅིག་ལས་བརྒལ་མེད་ས་ག་ར་ཤི་སོཔ་འདྲས་ཟེར་གནམ་མེད་ས་མེད་ཚ་གྱང་ལང་ཡི་ལགས། ད་ཤུལ་ལས་ མ་འོངས་པ་ལུ་ཏེ་ས་གཞི་ས་ཅིག་ཡོད་པའི་སྒང་ལས་ཏེ་རང་གི་ཕམ་གྱི་ས་ཨིན་ཟེར་ཏེ་ཕར་ལས་བུ་བུ་ལས་ཚ་ཏེ་ནཱ་ར་སྡོད་དགོཔ་ཅིག་མེད། ཨིན་ཅི་མིན་ཅི་སྡོད་དགོཔ་ཟེར་མིན་འདུག་སྨོ། དེ་འབད་རུང་ར་རང་གི་ཨ་ལོ་རེ་ཡོད་ཞིནམ་ལས་བུ་ཚ་ཤ་ཡོད་ཞིནམ་ལས་ཏེ་ཨ་ནི་ཏེ་གཅིག་གིས་མ་དོ་རུང་གཅིག་གིས་ཏེ་དེ་ནི་ང་བཅས་རེ་བ་ཨ་ནི་བཟུམ་བསྐྱེད་དོ་ལགས། ད་ཨ་ནི་བཟུམ་འབད་བའི་སྒང་ལས་ཏེ་ཨ་ལུ་ཚུ་གིས་ད་ཧེ་མ་ཡང་ཚར་གཅིག་བཟུམ་རྐྱེན་ངན་ཐོན་དོ་རུང་ཡང་རྐྱེན་ངན་ཐོན་པའི་སྒང་ལས་ཏེ་ཨ་ལུ་ཚུ་ནཱ་གཡུས་ཁར་འོང་ནི་གི་ཡ་ཙི་ཅིག་སྤྲོ་བ་དེ་ཞན་སོ་རེ་ཙམ་ཅིག་བྱུང་ནི་མས་ཟེར་མནོཝ་མས་ལགས། ད་རུང་ཆུ་རུད་དེ་གིས་ཁྱིམ་གུང་པ་བདུན་གྱི་ས་ཆ་ཨེ་ཀར་བདུན་དེ་ཅིག་ནང་ལུ་ཡོད་མི་འཇའ་གཞི་དང་ལོ་ཐོག་ཚུ་མེདཔ་བཏང་ཡོད་པའི་ཁར་གཡུས་ཚན་དེ་ནང་གི་འཐུང་ཆུ་དང་ཞིང་ཆུའི་རྐ་ཚུ་ཡང་མེདཔ་བཏང་དཔ་ཨིན་མས། དེ་བཟུམ་སྦེ་ཆུ་རུད་དེ་གིས་ནོར་དོ་11ཡང་ཆག་འབག་ནུག། དེ་གིས་སྦེ་རྫོང་ཁག་རྐྱེན་ངན་འཛིན་སྐྱོང་སྡེ་ཚན་གྱིས་གནོད་པ་བྱུང་མི་བཟའ་ཚང་ཚུ་ལུ་ཁག་ཆེ་བའི་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་སྦེ་ཡོདཔ་མ་ཚད་རྒེད་འོག་བདག་སྐྱོང་གིས་ཡང་ལོ་ཐོག་མེདཔ་བཏང་མི་ཚུ་ནངས་པ་ལས་དབྱེ་ཞིབ་འབད་ནི་སྦེ་འདུག། ཏེ་གཡུས་ཚན་དེ་ནང་ལུ་མི་30དེ་ཅིག་སྡོད་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་ཡོངས་གྲགས་ཅན་གྱི་རང་ལུགས་ཀྱི་ཞབས་ཁྲ་འཐེན་མི་དང་སྙན་ཆ་དཀྲོག་མི་ཨཔ་རྡོ་སྦིས་འདི་ཧེ་མའི་ཟླཝ་གི་སྤྱི་ཚེས་28ཀྱི་ཕྱི་རུ་ཐིམ་ཕུག་ལུ་ཁོ་རའི་ཁྱིམ་ནང་སྦེ་གྱོངས་སོཔ་ཨིན་མས། སྐྱེས་ལོ་89ལང་མི་ཨཔ་རྡོ་སྦིས་འདི་སྤུ་ན་ཁ་རྟ་ལོག་ལས་ཨིནམ་ད་ཁོ་གིས་མི་དབང་འབྲུག་རྒྱལ་བཞི་པ་མཆོག་ལས་རྒྱལ་ཡོངས་གཟེངས་བསྟོད་ཀྱི་རྟགས་མ་འབྲུག་ཐུགས་སྲས་ཞུ་ཡོདཔ་ཨིན་མས། ཨཔ་རྡོ་སྦིས་ཀྱིས་ཁོ་རའི་མི་ཚེ་འདི་སྤུ་ན་ཁ་རྫོང་ནང་ལུ་དགེ་སློང་སྦེ་འཛུལ་བའི་ཤུལ་ལྷ་བྲིསཔ་དང་རྒྱལ་རབས་མཁས་མཆོག་དེ་ལས་མཇུག་ར་ཁོ་རའི་སྤྲོ་བ་དང་དང་འདོད་དང་འཁྲིལ་ཞབས་ཁྲ་བརྩམ་མི་དང་འཐེན་མི་དེ་ལས་སྙན་ཆ་དཀྲོག་མི་ཅིག་སྦེ་སྡོད་ནུག། ཨིན་རུང་ཁོ་གིས་ཁོ་ར་ཚེ་ལས་མ་འདསཔ་ཚུན་ཚོད་ནང་པའི་ཆོས་ལུ་དད་པ་དང་ཡིད་ཆེས་བསྐྱེད་དེ་ར་སྡོད་ཡོདཔ་ཨིན་མས། ད་རུང་ཨཔ་རྡོ་སྦིས་ཀྱིས་རྒྱལ་ཁབ་ནང་ལུ་རང་ལུགས་ཀྱི་ཞབས་ཁྲ་དང་སྙན་ཆ་དར་ཁྱབ་བཏང་ཡོད་པའི་གི་མིང་བཏགས་ཐོབ་ཡོད་པའི་ཁར་ཁོ་གིས་དད་པའི་ལམ་སྲོལ་གོང་འཕེལ་བཏང་ནི་ནང་གཙོ་བོ་བཏོན་མི་དང་བརྩོན་ཤུགས་བསྐྱེད་ཡོདཔ་སྦེ་སྤྱི་ལོ་1999ལུ་ངོས་འཛིན་བྱུང་ཡོདཔ་ཨིན་མས། དེ་ཡང་མི་དབང་འབྲུག་རྒྱལ་བཞི་པ་ཁྲི་ཐོག་ལུ་བཞུགས་ཏེ་མི་ལོ་25འཁོར་བའི་དུས་སྟོན་བརྩི་སྲུང་ཞུ་ས་ལུ་ཨཔ་རྡོ་སྦིས་ཀྱིས་རྒྱལ་ཁབ་ནང་རང་ལུགས་ཀྱི་ཞབས་ཁྲ་དང་སྙན་ཆ་ཉམས་སྲུང་འབད་མི་དང་དར་ཁྱབ་བཏང་ཡོད་པའི་ངོས་འཛིན་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་འབྲུག་ཐུགས་སྲས་ཀྱི་རྟགས་མ་ཡང་གནང་ནུག། རང་ལུགས་ཀྱི་ཞབས་ཁྲ་ནང་ཨཔ་རྡོ་སྦིས་ཀྱི་སློབ་ཕྲུག་ལེ་ཤ་ཡོད་པའི་གྲས་ལས་གཅིག་ད་རེས་ནངས་པ་སྐད་གྲགས་ཅན་གྱི་ཞབས་ཁྲ་འཐེན་མི་དང་སྙན་ཆ་དཀྲོག་མི་འཇིགས་མེད་འབྲུག་པ་ཨིན་མས། ཁོ་གིས་སླབ་མི་ནང་དེ་སྦེ་རྒྱལ་ཁབ་ལུ་ཕན་ཐོགས་པའི་མི་ངོམ་ཚེ་ལས་འདས་མི་དེ་ཕངས་སི་སི་ཅིག་ཨིནམ་སྦེ་བཤད་ཅི། ཨཔ་རྡོ་སྦིས་ཟེར་མི་འདི་ང་བཅས་གོང་པ་ཡོདཔ་ཅིག་འབུམ་ལྷགཔ་ཅིག་འོང་། འབྲུག་པའི་རྒྱལ་ཁབ་འདི་ནང་གོང་པ་རེ་རེ་བཞིན་དུ་གི་ནང་ལུ་ཏེ་རེ་ཌི་ཡོ་ཆུང་ཀུ་ཅིག་སྨོ་ལགས་ཡོད་མི་ཙང་ཙང་ཨིན། ཨ་ནི་ལས་ཆ་མཉམ་གྱིས་ཁོ་ཏེ་གོང་པ་རེ་རེ་གི་ནང་ལུ་ཏེ་ཁོ་གི་མཚན་འདི་མ་ཐོས་པའི་གི་ཏེ་ཁྱིམ་ཡོད་ར་མེད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་གནམ་མེད་ས་མེད་ཏེ་སྐུ་གྱོང་སྦོམ་སྦེ་ར་ཏེ་ཕོག་པའི་གི་ཏེ་ལོ་རྒྱུས་ཅིག་ཨིན་པས། ཏེ་ཞབས་ཁྲའི་མཁས་མཆོག་ཨཔ་རྡོ་སྦིས་ཁོ་ར་གཞོནམ་སྦེ་སྡོད་པའི་སྐབས་ལུ་ཁོ་གི་ཞབས་ཁྲ་ཚུ་འབྲུག་རྒྱང་བསྒྲགས་རེ་ཌིའོ་ནང་ལས་བཏང་མི་དེ་གིས་འབྲུག་མི་སྟོང་ཕྲག་ལས་བཅད་མི་ཚུ་དགའ་བ་བྱུང་བཅུག་སྟེ་ཡོདཔ་ཨིན་མས། དེ་བཟུམ་སྦེ་འཇིགས་མེད་འབྲུག་པ་ཡང་ཨཔ་རྡོ་སྦིས་ཀྱི་ཞབས་ཁྲ་ཚུ་ཁོ་ར་ལོ་7དང་8དེ་ཅིག་ལང་པའི་སྐབས་ལུ་འགོ་དང་པ་རེ་ཌིའོ་ནང་ལས་སྦེ་གོ་ནུག། དེ་ལས་ཁོ་གིས་ཨཔ་རྡོ་སྦིས་ལས་སྒྲ་སྙན་ལྷབ་ནི་གི་དོན་ལུ་བཀྲ་ཤིས་སྒང་འོངམ་རུང་ལས་སློབ་གྲྭ་ནང་ལས་ཐོན་ཏེ་ཐིམ་ཕུག་ལུ་ཁོ་འཚོལ་ཏེ་སྦེ་འོང་ཡི་ཟེར་བཤད་ཅི། ད་རེས་ཚུན་ཚོད་ཀྱི་བར་ན་ལུ་ལོ་38ཡར་སོ་ནུག་ཟེར་ཞུ་ནི་ལགས། ཏེ་དེ་ཅིག་ག་ར་ལོག་རྒྱབ་བལྟ་སྟེ་སྦེ་བལྟཝ་ད་ཅིག་འབད་བ་ཅིན་ཏེ་ང་བལྟ་བ་ཅིན་ཉིནམ་གཅིག་ཡང་ཁོ་གི་ལོ་རྒྱུས་དང་ཏེ་ང་བཅས་ར་གི་ཞབས་ཁྲ་གི་སྐོར་ལས་ཏེ་ལོ་རྒྱུས་མ་སླབ་པར་ཏེ་ཉིནམ་གཅིག་ཡང་མ་སོང་ཟེར་ཞུ་ནི་ལགས། ཨཔ་རྡོ་སྦིས་ལུ་སྐྱེས་ལོ་84ལང་མི་ཁོ་རའི་ཨམ་སྲུ་དང་བུམོ་གཅིག་ཡོདཔ་ད་ཁོ་གི་མེ་བྱང་འདི་ཡང་སྤྱི་ཟླ་འདི་གི་སྤྱི་ཚེས་7ལུ་ཐིམ་ཕུག་དུར་ཁྲོད་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྫོང་གཞིས་དང་ལྷ་ཁང་དགོན་སྡེ་ཁག་ཚུ་ནང་ལས་ཕར་ཚེས་བཅུ་ཚུ་དུས་སྟོན་རྩ་ཆེ་ཏོག་ཏོ་སྦེ་བརྩི་དོ་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་དབང་འདུས་རྫོང་འདི་མེ་མཆོད་བཞེས་པའི་ཤུལ་ཚེས་བཅུ་འདི་མི་མང་ཐང་ནང་ལུ་གནང་སྟེ་ལོ་10སོང་ཡོདཔ་ཨིན་མས། ཨིན་རུང་མི་ཚུ་གིས་ཚེས་བཅུ་འདི་ཧེ་མ་བཟུམ་སྦེ་ར་རྫོང་གི་ནང་ན་སྦེ་མཇལ་ཚུགས་པའི་རེ་བ་བསྐྱེད་དོ་ཡོདཔ་ད་དེ་ཡང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་རན་དོ་ཡོདཔ་ལས་མི་མང་ཐང་ནང་ལུ་ཚེས་བཅུ་གནང་ནི་དེ་ཡང་དུས་ཅི་མཇུག་འོང་ནི་ཨིན་མས། ཚེས་བཅུ་འདི་མི་མང་ཐང་ནང་སྦེ་མཇལ་ཁ་གནང་སྟེ་འབད་རུང་དད་ཅན་གྱི་མི་ལེ་ཤ་ཅིག་ར་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་བར་འོང་ནུག། དུས་ཅི་ཚེས་བཅུ་འདི་བ་འཇོ་འབྲིང་རིམ་སློབ་གྲྭ་གོང་མའི་རྩྭ་ཐང་ནང་སྦེ་གནང་ཡོདཔ་ད་དེ་ཁར་ལུ་ཚེས་བཅུ་མཇལ་མི་ཚུ་གི་དོན་ལུ་གུར་ལེ་ཤ་ཕུབ་སྟེ་ཡོད་རུང་དེ་གིས་ཡང་ལང་མ་ཚུགས་པས། དེ་འབདཝ་ལས་མི་མང་ཤོས་ཅིག་ར་ཕྱི་ཁ་ལུ་ཉིམ་གིས་འཚིག་ཕྱི་རུ་ཁམས་ལས་རླུང་མ་བསྡུ་སྟེ་སྡོད་དགོཔ་ཐོན་ནུག། མི་སེར་ཚུ་གིས་ཚལ་ཆུ་འདི་དེ་སྦེ་མཇལ་ཏེ་ཧ་ལམ་ཅིག་སོང་ཡོདཔ་ལས་སང་ཕོད་ལས་འབདན་ཚལ་ཆུ་འདི་རྫོང་གི་ནང་ན་སྦེ་མཇལ་ཚུགས་ནི་མས། ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི། ཨིན་རུང་ང་བཅས་ར་གི་ཏེ་རང་ལུགས་ཀྱི་ཏེ་རབ་གནས་འདི་མ་གནངམ་ལས་བརྟེན་ཏེ་གིས་སྦེ་ཏེ་དུས་ཅི་འདི་ང་བཅས་རྫོང་གསརཔ་ནང་ལུ་འགོ་འདྲེན་འཐབ་མ་ཚུགས། ཏེ་ལོ་ངོ་མཇུག་སྦེ་ང་བཅས་ད་རྫོང་གི་ཕྱི་ཁ་ལུ་ཏེ་དུས་ཅི་རྐྱངམ་ཅིག་ཨིན་ཟེར་ཞུ་ནི། ད་སང་ཕོད་ལས་འབད་བ་ཅིན་བྱིན་རླབས་ཆེ་ཏོག་ཏོ་སྦེ་ང་བཅས་ཀྱི་ཏེ་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། གནས་ཚུལ་འདི་ལུ་ལོ་ཨ་རྟག་ར་ཚལ་ཆུ་མཇལ་བར་འོང་མི་ཚུ་གིས་དགའ་ཚོར་བསྐྱེད་དེ་ཡོདཔ་ཨིན། ནད་ཡམས་འདི་ལུ་བརྟེན་ཧེ་མའི་ལོ་གཉིས་ཚལ་ཆུ་འདི་མི་མང་ལུ་མཇལ་ཁ་མེདཔ་ཨིན་རུང་དེ་མེན་པའི་སྐབས་ལུ་མི་ཚུ་གིས་ལོ་ལྟར་ཚལ་ཆུ་མཇལ་བར་མི་མང་ཐང་ནང་འོང་ནུག། ད་ང་བཅས་ཀྱིས་འབད་བ་ཅིན་མ་པ་འདི་རྫོང་ནང་ཁོ་ན་མཇལ་ནི་ཡོདཔ་ད་འདི་གནམ་མེད་ས་མེད་སངས་ལང་མས་ལགས། ད་གཞན་མཇལ་མི་ཚུགས་ནི་མས་ཟེར་མནོ་ཡི། རྫོང་འདི་མི་ཆེ་ཅིག་འབད་ཞིནམ་ལས། ཏེ་ད་དེ་ཨིན་རུང་ད་ང་བཅས་ར་གི་ཁ་དང་མིག་བར་ན་ར་ཏེ་རྫོང་འདི་གྲུབ་སྦེ་འབད་ཞིནམ་ལས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ལུ་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་ལས་ཉིམ་འདི་གིས་ར་དཀའ་ངལ་འདུག་ལགས་ཟེར་ཞུ་ནི་ལགས། ཉིམ་ཤར་ཡི་ང་ལས་ཏེ་ང་བཅས་མི་རྒན་ཤོས་ཚུ་འདི་འབད་ར་མི་ཚུགས་པས་ལགས། ཏེ་རྫོང་ནང་འབད་བ་ཅིན་གནམ་མེད་ས་མེད་སྟབས་བདེ་ཡི་ཟེར་ཞུ་ནི་ལགས། ད་རྫོང་ནང་འབད་བ་ཅིན་ང་བཅས་ར་གྱིབ་མ་ནང་འཛུལ་སྦེ་སྦེ་སྦེ་ཏེ་ཧ་ཏེ་རྫོང་ནང་འབད་བ་ཅིན་རྟེན་རེ་མཇལ་སྦེ་ང་ལས་ཏེ་གནམ་མེད་ས་མེད་ཏེ་སྟབས་བདེ་ཡི་ཟེར་ཞུ་ནི་ལགས། ཐང་ནང་སྦེ་སྟོན་འབདཝ་ད་ལུ་ཏེ་ཨ་རྒས་དང་ཨང་རྒས་འདི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་བྱུངམ་ཨིན་པས་ཟེར། སང་ཕོད་ཀྱི་ལོ་ནང་ལས་ང་བཅས་ར་ད་རྫོང་ནང་སྟོན་ནི་གི་གོ་སྐབས་གནང་མི་འདི་ལུ་ང་རའི་ཁ་ཐུག་ལས་གནམ་མེད་ས་མེད་ཀྱི་ཡིད་ཆེས་ནི་ར་སྦོམ་བསྐྱེད་པ་ཁ་མ་ཚད་ཨ་རྒས་དང་ཨང་རྒས་འདི་ཚུ་ལུ་ཕན་པ་ཏེ་གནམ་མེད་ས་མེད་སྦོམ་སྦེ་ཐོགས་ནི་མས་ཟེར་ད་ཨ་ནི་ཞུ་ནི་ཨིན་ལགས། ཚལ་ཆུ་མཇལ་བར་འོང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ལས་མི་ཚུ་གིས་སླབ་མིའི་ནང་རྫོང་གསརཔ་གི་རྡོ་གཅལ་ནང་ལུ་མི་ཚུ་ག་དེ་སྦེ་ཤོངམ་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ཚད་ཅིག་ལས་བརྒལ་མེད། ཏེ་དེ་ལས་མི་འདི་ད་མི་རློབས་འདི་ལོ་གཅིག་ལོ་གཅིག་མར་ད་ང་བཅས་སྐབས་ལུ་ར་གནམ་མེད་ས་མེད་རྒྱ་སྐྱེད་ཡར་སོ་ཡི་ལགས། མི་རློབས་འདི་གནམ་མེད་ས་མེད། ད་རྫོང་ནང་འབད་ག་ལས་འདི་ང་ད་ཡུདཔ་ཅིག་ཧ་ལམ་ཕྱེད་ཀ་དེ་ཅིག་མི་ཤོང་ནི་བཟུམ་ཅིག་འདུག་མས་ཟེར་ཞུ་དོ་ལགས། རྫོང་འདི་ས་གོ་ཏོག་ཙམ་ཅིག་སྦེ་འབདཝ་ད་ལུ་མི་རློབས་ད་རེས་བཟུམ་ཅིག་འོང་པ་ཅིན་ཏེ་ད་མར་ཨ་ལོ་ཆུང་ཀུ་དང་རྒན་རྒས་འདི་ཚུ་ལུ་ཏེ་ཨ་ཙི་རེ་དུམ་གྲ་རེ་ཡར་ལུ་ཏེ་གདུགས་རེ་བརྡབ་ཡར་ལུ་འབོག་རེ་སྒྲིག་འབདཝ་ད་ལུ་ཏེ་དཀའ་ངལ་བྱུང་ནི་མས་ཟེར་ང་ར་ཚ་གྱང་བཤད་ནི་འདུག། དེ་ལུ་རྫོང་ཁག་གིས་སླབ་མིའི་ནང་རྫོང་གི་རྡོ་གཅལ་ནང་ལུ་མི་མང་གི་དོན་ལུ་ས་གོ་ཡངས་ཁྲོལ་ཁྲོལ་སྦེ་ཡོད་ཟེར་ཨིནམ་ད་དགོཔ་ར་ཐོན་པ་ཅིན་ཡིག་ཚང་ཁག་གི་བཞུགས་གྲལ་ཚུ་ཡང་ཚལ་ཆུ་མཇལ་མི་ཚུ་གིས་ལག་ལེན་འཐབ་ཚུགས་ཟེར་བཤད་ཅི། ཕྱི་ཁ་ལུ་ཐང་ནང་ལུ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་དེ་སྦེ་ཕོ་ཚོད་བལྟཝ་ད་ལུ་ད་མི་སེར་འདི་ཚུ་ལྟདམོ་བལྟ་བ་འདི་ཧ་ལམ་སྟོང་ཕྲག་གསུམ་དང་བཞི་དེམ་ཅིག་གི་ནང་འཁོད་ནང་ལུ་འོང་མས་ཟེར་ཞུ་ནི། ཏེ་ཨ་ནེམ་ཅིག་འདི་སྟོང་ཕྲག་གསུམ་དང་བཞི་དེམ་ཅིག་འདི་ང་བཅས་ཀྱི་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཡང་ཏེ་འཇམ་ཏོང་ཏོ་སྦེ་ར་ཤོང་ཟེར་ཞུ་ནི། ཚལ་ཆུ་ཚུ་ཡང་གུ་རུ་རིན་པོ་ཆེ་ལུ་གུས་འདུད་ཕུལ་བའི་དུས་སྟོན་ཅིག་འབདཝ་ལས་དེ་བཟུམ་མའི་རྩ་ཆེ་བའི་དུས་སྟོན་ཚུ་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་གནང་ནི་གི་འོས་འབབ་དང་ལྡནམ་སྦེ་མཐོངམ་ཨིན་མས། ཏེ་དེ་འབདཝ་ལས་སང་ཕོད་ལས་བྱིན་རླབས་ཆེ་བའི་དབང་འདུས་ཚལ་ཆུ་དེ་ཡང་ཨ་ནི་རྡོ་གཅལ་ནང་ལས་མཇལ་ཁ་གནང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་གནས་ཚུལ་འདི་ཕུབ་རྒྱལམོ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཤུལ་མ་གི་བདུན་ཕྲག་ནང་ཕུལཝ་ད་ཏེ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།